ཡ་ལགས་སོ། ད་ད་རིས་འབད་བ་ཅིན་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པ་ཆོ་འཕྲུལ་ཟླཝ་གི་ཡར་ཚེས་15། ཏེ་ད་རེས་ཆོ་འཕྲུལ་གྱི་ཟླཝ་འདི་ཏེ་དགེ་བ་ག་ཅི་ར་འབད་རུང་ཏེ་དགེ་བ་འབུམ་འགྱུར་ཐོབ་པའི་གི་ཟླ་བ་ཨིན་པའི་གི་ཁར་ལུ་ཏེ་ད་རེས་བཟུམ་ཅིག་ལུ་ཏེ་ཆ་བཞག་པ་ཅིན་ཏེ་ཟླ་མཛེས་འདུག་ལགས། ལྟག་མ་ཆུ་ཚོད་4:41། དེ་ལས་ཕྱི་རུ་ཆུ་ཚོད་8:07ནང་འཁོད་ལུ། ད་ཨ་ནི་ཉི་འཛིན་ཟླ་འཛིན་གྱི་སྐབས་ལུ་ཏེ་ཟླ་འཛིན་ལུ་ཏེ་ཡོངས་གྲགས་ཀྱིས་ཨ་ནི་སྦེ་བཤདཔ་ཨིན་ལགས། ད་མི་འདི་ཚུ་གིས་གྱངས་ཁ་འདི་ཨ་ཙི་ཙི་གནམ་མེད་ས་མེད་ཡར་དང་མར་ཨ་ནི་སྦེ་བཏངམ་མས་པ། ཟླ་འཛིན་ལུ་འབད་བ་ཅིན་བྱེ་བ་70འགྱུར། ཉི་འཛིན་ལུ་འབད་བ་ཅིན་བྱེ་བ་10འགྱུར་ཟེར་བཤདཔ་ཨིན། ཏེ་ལ་ལུ་གིས་བྱེ་བ་100འགྱུར་ཟེར་རྐྱབ་སྟེ་མས། ཏེ་དེ་སྦེ་མེན་པར་ཞིནམ་ད་ཐད་རི་བ་རི་འདི་ག་དེ་སྦེ་སྨོ་ཟེར་བ་ཅིན་ཟླ་འཛིན་ལུ་བྱེ་བ་70འགྱུར་ཨིན། ཉི་འཛིན་ལུ་བྱེ་བ་10འགྱུར་ཨིན་ལགས། ད་ཨ་ནི་སྦེ་ཨིན་མི་གི་ཁར་ལུ་ད་དེ་ལས་དཔེར་ན་ད་རིས་ཟླ་འཛིན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ཀྱི་ཏེ་ང་བཅས་ཀྱི་དུས་ཚོད་འདི་ནང་ལུ་ང་བཅས་ཀྱིས་དགེ་བ་ག་ཅི་ར་འབད་རུང་དཔེར་ན་ལུ་ཁྱོད་ཀྱིས་དཀར་མེ་ཏིང་ཆུང་གཅིག་ཕུལ་བ་ཅིན་ད་རིས་དཀར་མེ་ཏིང་ཆུང་གཅིག་འདི་གིས་དཀར་མེ་ཏིང་བྱེ་བ་བདུན་ཏེ་ཕུལ་བའི་གི་ཕན་ཡོན་ཐོབ་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དགེ་བའི་འགྱུར་ཁྱད་ཟེར་མི་འདི་བརྩི་བ་ཅིན་ད་ཨ་ནི་ཉི་འཛིན་ཟླ་འཛིན་འདི་ཏེ་གནམ་མེད་ས་མེད་ཀྱི་དགེ་བའི་འགྱུར་ཁྱད་ཨིན། ལྷག་པར་དུ་ང་བཅས་ར་གསང་སྔགས་ཀྱི་ཆོས་ཏེ་བསྐྱེད་རྫོགས་ཀྱི་ཉམས་ལེན་འབད་མི་འབད་བ་ཅིན་ད་ཨ་ནི་གི་དུས་ཚོད་འདི་ནང་ལུ་ཀྲིག་ཀྲི་ཟླ་འཛིན་ཨིན་རུང་ཉི་འཛིན་ཨིན་རུང་དུས་ཚོད་ཀྲིག་ཀྲི་སྦེ་བཀག་ཞིནམ་ལས་ད་ཨ་ནཱ་ལུ་ལྷ་ཡི་གི་བསྙེན་པ་བསྙེན་སྒྲུབ་འདི་ཚུ་བཏང་བ་ཅིན་ཏེ་ང་བཅས་ར་ཟླཝ་ཟླཝ་སྦེ་བཏང་མི་དགོ་པར་ད་ཨ་ནི་གི་དུས་ཡུན་ཆུ་ཚོད་1 དང་2 ཀྱི་ནང་འཁོད་ནང་ལུ་ཏེ་ལྷ་ཡི་གི་བསྙེན་སྒྲུབ་འདི་ཚུ་ཚང་སྟེ་གིས་འགྱོཝ་མས་པ་ལགས། གནམ་མེད་ས་མེད་ཀྱི་དགོས་པ་ཁྱད་པར་ཅན་ཡོད། ད་དེ་ལས་བརྟེན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཉི་འཛིན་ཟླ་འཛིན་གྱི་སྐབས་ལུ་ཏེ་དགེ་བ་འབད་ནི་འདི་ཡོངས་གྲགས་ཨིན། ད་ཨ་ནི་དགེ་བ་འདི་ལུ་ཏེ་བྱེ་བ་70འགྱུར་དང་10འགྱུར་ཐོབ་དོ་བཟུམ་སྦེ་སྡིག་པ་འབད་རུང་དེ་སྦེ་ར་སྡོད་འོང་ལགས། ཏེ་སྡིག་པ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ཟླ་འཛིན་དང་ཉི་འཛིན་གྱི་སྐབས་ལུ་ཏེ་སྡིག་པ་གནམ་མེད་ས་མེད་སྦོམ་སྦེ་ཕོག་ནི་གི་ཨིན་མས། ད་ཨ་ནི་ང་བཅས་ར་ག་དེ་དྲག་དྲག་ཏེ་འཛེམ་ཞིན་ན་ཏེ་དགེ་བ་འབད་ཚུགས་འདི་རབ་ཨིན་པས། དགེ་བ་འབད་མ་ཚུགས་པའི་གི་འོག་ལས་ཏེ་སྡིག་པ་འདི་ག་དེ་དྲག་དྲག་ཏེ་འཛེམ་དགོཔ་འདི་ཁག་ཆེ་ཟེར་ཏེ་ཞུ་ནི་དང་གཅིག་ཁར་ལུ་ད་ཨ་ནི་ཉི་འཛིན་ཟླ་འཛིན་འོང་དགོ་མི་འདི་རྩ་བ་ར་ཏེ་ང་བཅས་ཀྱི་གཟུགས་འདི་ཁམས་དྲུག་ལྡན་ཟེར་སླབ་ཨིན་ལགས། ཁམས་དྲུག་ལྡན་ཟེར་བའི་སྐབས་སུ་ལུ་ཏེ་ད་འབྱུང་བ་ས་ཡི་ཁམས་ཆུ་ཡི་ཁམས་མེ་ཡི་ཁམས་རླུང་གི་ཁམས་ནམ་མཁའི་ཁམས་རྣམ་ཤེས་ཀྱི་ཁམས་ཟེར། ད་ཨ་ནི་ཁམས་དྲུག་ལྡན་འདི་ཏེ་གཞི་ག་ཅི་ལས་བརྟེན་ཏེ་གྲུབ་སྨོ་ཟེར་བ་ཅིན་ད་ང་བཅས་ར་ཨའི་གི་ཁོག་པ་ལས་སྐྱེ་མི་འདི་ཚུ་གི་དབང་དུ་བཏང་བ་ཅིན་ད་ཨ་ནི་ཁམས་དཀར་དམར་གཉིས་ལས་གྲུབ་དགོ་ལགས། ཏེ་ཨའི་ལས་ཐོབ་པའི་གི་དམར་ཆ་ཟེར། ཏེ་ཨ་པ་ལས་ཐོབ་པའི་གི་དཀར་ཆ་ཟེརཝ་ད་ལུ་ད་ཨ་ནི་ཁམས་དཀར་དམར་གཉིས་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ལུས་འདི་དེ་སྦེ་གྲུབ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཁམས་དཀར་དམར་གཉིས་འདི་ཡར་འཕེལཝ་དང་མར་འགྲིབ་ཟེར། ད་ཨ་ནི་འཕེལ་འགྲིབ་ཀྱི་ཁྱད་པར། ད་ཨ་ནི་ཁམས་དཀར་དམར་གཉིས་འདི་ཕར་ཐུག་ཕྲད་ཟེར། གཅིག་ཁར་འཛོམས་མི་གི་ཏེ་རྐྱེན་ལས་བརྟེན་ཏེ་གིས་དེ་ལས་ཏེ་ང་བཅས་ར་ཡར་ཚེས་ཀྱི་སྐབས་ལུ་འབད་བ་ཅིན་དེ་ལས་ཁོ་ཁམས་དཀར་པོ་འདི་འཕེལ་བའི་སྐབས་འབད་ནི་འདི་གིས་ཟླ་འཛིན། མར་ཚེས་ཀྱི་སྐབས་དང་ཉི་འཛིན་འདི་མར་ཉི་འཛིན་འདི་ནམ་ར་འབད་རུང་གནམ་གང་ལུ་ཐོན་འོང་མས་ལགས། ཉི་འཛིན་འདི་གནམ་གང་ལུ་ཐོན། ཟླ་འཛིན་འདི་ཚེས་15 ལུ་འོང་དགོ་མི་འདི་ཚེས་1 ལས་15 ཚུན་ཚོད་ནང་འཁོད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་ཁམས་དཀར་ཆ་འདི་ཡར་འཕེལ་ཏེ་གིས་འགྱོཝ་ཨིན་པས། ད་ཨ་ནི་འབད་ནི་འདི་གིས་ཁམས་དཀར་ཆ་ཡར་འཕེལ་བའི་མཐར་ཐུག་དམར་ཆ་དང་གཅིག་ཁར་འཕྲད་པའི་སྐབས་འདི་ལུ་ད་ཨ་ནཱ་ལུ་ཟླ་འཛིན་ཟེར། ད་དེ་ལས་ཉི་འཛིན་འདི་འབད་བ་ཅིན་དེ་ལས་ཏེ་ཁམས་དམར་ཆ་འདི་འཕེལ་བའི་སྐབས་ཨིན་པས། ཚེས་16 ལས་འགོ་བཙུགས་ཏེ་གིས་སྦེ་གནམ་གང་ཚུན་ཚོད་ཁམས་དམར་ཆ་འདི་འཕེལ་ཏེ་གིས་སྡོད་འོང་། ཨ་ནི་དམར་ཆ་འདི་འཕེལ། དམར་ཆ་འདི་འཕེལ་བའི་མཐར་ཐུག་པ་འདི་གནམ་གང་ལུ་ཨིན་མས། ད་ཨ་ནི་གི་ཚེ་ནང་ལུ་ཁམས་དཀར་པོ་དང་གཅིག་ཁར་ཁམས་དཀར་དམར་གཉིས་ཐུག་ཕྲད་ཟེར། ཏེ་འཕྲད་པའི་གནས་སྐབས་ནང་ལུ་ད་ཨ་ནཱ་ལུ་ཉི་འཛིན་བྱུངམ་ཨིན་ཟེར། ཨ་ནི་ལས་བརྟེན་ཏེ་ཐབས་ཤེས་ཟུང་དུ་འཇུག་པའི་གི་རྟེན་འབྲེལ་ལས་བརྟེན་ཏེ་གིས་སྦེ་གསང་སྔགས་ཀྱི་ཆོས་ཉམས་ལེན་འབད་མི་འབད་རུང་ད་ཨ་ནི་ང་བཅས་ར་ཉི་འཛིན་ཟླ་འཛིན་གྱི་སྐབས་ལུ་བསྐྱེད་རྫོགས་ཀྱི་ཉམས་ལེན་འདི་ཚུ་འབད་ཚུགས་པ་ཅིན་གནམ་མེད་ས་མེད་ཀྱི་ད་ཕན་ཡོན། ལྷག་པར་དུ་ང་བཅས་ར་ལྷ་ཡི་གི་བསྙེན་པ་བཟུམ་ཅིག་ཏེ་བཏང་མི་གི་དབང་དུ་བཏང་སྟེ་འབད་ས་ཅིག་རུང་ཨ་ནི་ཉི་འཛིན་ཟླ་འཛིན་གྱི་སྐབས་ལུ་ཨ་ནི་ཟླ་འཛིན་ཉི་འཛིན་གྱི་དུས་ཚོད་འདི་ཀྲིག་ཀྲི་སྦེ་དེ་ལས་ཏེ་བཀག་ཞིནམ་ད་ད་ཨ་ནི་ཏེ་ད་བསྙེན་པ་འདི་ཚུ་བཏང་ཚུགས་པ་ཅིན་ཏེ་དལ་བ་གཉིས་པ་ལོ་དང་ཟླཝ་སྦེ་བཏངམ་ལས་ཏེ་ད་ཨ་ནི་གི་ཚེ་ཕན་ཡོན་ཆེཝ་སྦེ་ཏེ་སྔོན་བྱོན་རྒྱལ་བ་གོང་མའི་གི་ཕྱག་སྲོལ་དེ་སྦེ་འདུག། ཏེ་ད་རེས་ནངས་པ་དེ་སྦེ་གནང་མི་ཡོད་ལགས། ད་ང་བཅས་ར་སྤྱིར་བཏང་གི་དབང་དུ་བཏང་བ་ཅིན་ད་ཨ་ནི་ཉི་འཛིན་ཟླ་འཛིན་གྱི་སྐབས་འདི་ནང་ལུ་ཏེ་མ་ཎི་བགྱང་རུང་བཛྲ་གུ་རུ་བགྱང་རུང་སྐོར་ར་རྐྱབ་རུང་ཕྱག་འཚལ་རུང་སྦྱིན་པ་བཏང་རུང་མཆོད་པ་ཕུལ་རུང་དཀར་མེ་ཕུལ་རུང་ག་ཅི་ར་འབད་རུང་ད་ཨ་ནཱ་ལུ་ཕན་ཡོན་བསམ་གྱིས་མི་ཁྱབ་པ་ཐོབ་ཨིན། ཨ་ནི་དགེ་བ་ལུ་ཨ་ནེམ་ཅིག་ཕན་ཡོན་ཐོབ་དོ་བཟུམ་སྦེ་ར་ཏེ་སྡིག་པ་ལུ་ཡང་སྡིག་པ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་སྡིག་པ་འདི་ཏེ་དེ་སྦེ་ར་ཏེ་ཕོག་སྟེ་སྡོད་འོང་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་འབད་ཚུགས་པ་ཅིན་ཏེ་རབ་ཨིན་པས། དགེ་བ་འབད། ཏེ་འབད་མ་ཚུགས་པའི་གི་འོག་ལས་ཏེ་ད་རེས་ཀྱི་དུས་འདི་ལུ་ཏེ་སྡིག་པ་འདི་ག་དེ་དྲག་དྲག་འཛེམ་དགོཔ་ཁག་ཆེ་ཟེར་ཞུ་ནི། ད་ཨ་ནི་དང་གཅིག་ཁར་ལུ་ད་ང་བཅས་ར་ ཏེ་གཙོ་བོ་འདི་ང་བཅས་ར་ཉི་འཛིན་ཟླ་འཛིན་གྱི་སྐབས་ལུ་ཏེ་ཕྱི་ཐོན་སྐད་རྐྱབ་ཨ་ནི་སྦེ་འབད་ནི་མེན་པར་ཞིནམ་ད་ཉི་འཛིན་ཟླ་འཛིན་གྱི་སྐབས་ལུ་མ་པ་ངོ་མ་འབད་བ་ཅིན་ཟླ་འཛིན་ཉི་འཛིན་འདི་མིག་ཏོ་གིས་བལྟ་མི་བཏུབ་ཟེར་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཚོད་འདི་རོགས་རྩིས་པ་གིས་བྱིན་བཞག་འོང་། ཨ་ནི་དུས་ཚོད་འདི་ད་ཀྲིག་ཀྲི་ཁྲིད་ཞིནམ་ལས་ཏེ་རང་ག་ཅི་ར་བཏང་ནི་ཨིན་རུང་ཏེ་དེ་ནང་ལུ་ཏེ་ད་བསྐྱེད་རིམ་རྫོགས་རིམ་ཟེར་སླབ་ཨིན་མས། མ་ཎི་བཛྲ་གུ་རུ་བགྱང་ནི་ཨིན་རུང་ཕྱག་འཚལ་ནི་ཨིན་རུང་ག་ཅི་འབད་ནི་ཨིན་རུང་ཉི་འཛིན་ཟླ་འཛིན་འདི་མིག་ཏོ་བལྟ་ནི་མེད་ཟེར། ནི་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་མེདཔ་སྦེ་དེ་སྦེ་བརྩིཝ་ཨིན་པས་ལགས། གཅིག་ཨ་ནི། ད་གཅིག་ཁག་ཆེ་ཤོས་འདི་ག་ཅི་ཡོད། ང་བཅས་ར་ཕོ་མོ། ཕོ་མོ་གི་ལུས་འབྲེལ་འདི་ད་ཨ་ནི་ཉི་འཛིན་ཟླ་འཛིན་གྱི་སྐབས་ལུ་ཏེ་འབད་ནི་འདི་ཕོ་མོ་གཉིས་ཆ་ར་ལུ་གནོདཔ་ཨིན་ཟེར། ཚེ་ཐུངམ་ཨིན་ཟེར། ག་དེམ་ཅིག་སྦེ་ཨ་ནི་ཉི་འཛིན་ཟླ་འཛིན་གྱི་སྐབས་ལུ་ཏེ་ད་ཨ་ནི་ང་བཅས་ར་ཨ་ལུ་ཁོག་པ་ལུ་ཨ་ལུ་ཆགས་ཏེ་འོང་སྟེ་འབད་ས་ཅིག་རུང་ཨ་ལུ་འདི་ལེགས་ཤོམ་མི་འོང་ཟེར། ཏེ་གསང་སྔགས་ཀྱི་རྒྱུད་སྡེ་ལ་ལུ་ཅིག་ནང་ལུ་ཨ་ནི་སྦེ་གསུངས་ཏེ་འདུག། ཨ་ནི་ང་བཅས་ཀྱིས་སེམས་ཁར་བསྐྱེད་དགོཔ་ཁག་ཆེ་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གིས་རྩ་བ་ར་ད་ཅི་ང་ཞུ་དོ་བཟུམ་སྦེ་ད་རུང་ཕར་གསང་སྔགས་ཀྱི་རྒྱུད་སྡེ་གི་གཞུང་འདི་ཚུ་དང་འཁྲིལ་བ་ཅིན་ཏེ་ཉི་འཛིན་ཟླ་འཛིན་གྱི་འདི་ནཱ་ཁམས་དཀར་དམར་དང་གཅིག་ཁར་སྦྱར་བའི་སྒོ་ལས་གནམ་མེད་ས་མེད་ལོ་རྒྱུས་ལེ་ཤ་ཨིན་མས་ལགས། ད་དེ་ང་བཅས་ཀྱིས་གནམ་མེད་ས་མེད་བལྟ་ས་བཀལ་མི་ཚུགས། ཨིན་རུང་ད་རེས་ནངས་པ་ང་བཅས་ར་ཡོངས་གྲགས་ཏེ་ཟླ་འཛིན་ལུ་བྱེ་བ་བདུན་ཅུ་ཉི་འཛིན་ལུ་བྱེ་བ་བཅུ་འགྱུར་ཟེར་མི་འདི་གུ་གཞི་བཞག་པའི་ད་རེས་འབདན་ཏེ་ང་གིས་གོ་སྐབས་ཅིག་ལེན་དགོ་ནི་མས་ཟེར། ད་ཨ་ནཱ་ལུ་ཏེ་རང་གིས་ཏེ་དགེ་བ་ག་ཅི་ར་འབད་ནི་ཨིན་ཏེ་འབད་དེ་འབད་ས་ཅིག་རུང་ཏེ་ད་རེས་ཀྱི་དུས་འདི་ལུ་འབད་ཚུགས་པ་ཅིན་ཏེ་ད་གནམ་མེད་ས་མེད་ཀྱི་ཏེ་ཕན་ཡོན་བསམ་གྱིས་མི་ཁྱབ་པ་རང་ལུ་ཁེབ་ས་སྦོམ་སྦེ་ཏེ་ཐོབ་ནི་གི་ཏེ་ད་གོ་སྐབས་འདི་ད་རེས་ཨིན་མས། ཨ་ནི་ཆ་མཉམ་གྱི་གོ་སྐབས་འདི་ལེན་ཞིན་ན་ཏེ་ཉི་འཛིན་ཟླ་འཛིན་གྱི་སྐབས་ལུ་ད་ང་བཅས་ར་དང་ཕུ་འབད་བ་ཅིན་ཏེ་ཕྱི་ཁར་ཐོན་ནས་རོ་ཁྱི་ཏེ་ཁྲ་གིས་བརྡུང་རོལམོ་བརྡུང་སིལ་སྙན་དཀྲོག་མཆོད་སྤྲིན་བསིལ་འབད་ནི་ཡོད་པ། ད་ཨ་ནི་འདི་ཚུ་འདི་ཏེ་ང་བཅས་ར་མ་དག་འཇིག་རྟེན་པའི་ངོ་ནང་ལུ་ཡང་ནམ་མཁའ་གི་ཏེ་ད་ཟླཝ་འདི་ཏེ་གཟའ་གིས་ཟ་ཡི་ཟེར་ཨིན་པ། ད་ཨ་ནི་སྦེ་འབདཝ་ད་ལུ་གཟའ་འདི་གི་ཁ་ལུ་ཚུདཔ་ད་ལུ་ཏེ་ང་བཅས་ཀྱི་ནཱ་འཇིག་རྟེན་མི་འདི་ཚུ་གིས་གནམ་མེད་ས་མེད་ནཱ་ལས་ཡར་ག་ཅི་གུ་ཅི་འབདཝ་ད་ལུ་ཏེ་གཟའ་འདི་གིས་ཏེ་ཨ་ནི་ཉིམ་ཟླཝ་འདི་བཏང་མས་ཟེར་མི་འདི་ང་བཅས་ར་འཇིག་རྟེན་པའི་ཡོངས་གྲགས་ཀྱི་རྣམ་རྟོག་ཨིན་པས་ལགས། ཏེ་དེ་སྦེ་མེན་ཟེར་ཞུ་ནི། ཉི་འཛིན་ཟླ་འཛིན་འདི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་ལུས་ལུ་ཡོད་པའི་ཁམས་དཀར་དམར་ལས་བརྟེན་ཏེ་ཨིན། དཀར་དམར་གྱི་ཏེ་ཡར་འཕེལ་བ་དང་མར་འགྲིབ་པའི་གི་ཏེ་གནས་སྟངས་ལས་བརྟེན་ཏེ་དེ་སྦེ་བྱུངམ་ཨིན་པས། ཨ་ནི་རང་གི་ལུས་འདི་ལུ་ཏེ་ད་ང་བཅས་ར་རྟེན་འབྲེལ་ལུས་ལུ་འགྲིག་རྟོགས་པ་སེམས་ལུ་འཆར་ཟེར་མི་འདི་དོན་དག་ཨ་ནི། རྟེན་འབྲེལ་ལུས་ལུ་འགྲིག་ཟེར་བའི་སྐབས་འདི་ལུ་ད་གཟུགས་ཟབ་ཁྲིད་འདི་ནི་རྐྱངམ་ཅིག་མེན་པར་ཞིནམ་ད་རྟེན་འབྲེལ་ལུས་ལུ་འགྲིག་ཟེར་མི་ངོ་མ་འདི་ར་རང་གི་ལུས་ལུ་ཡོད་པའི་གི་ཁམས་དཀར་དམར་རྩ་རླུང་ཐིག་ལེ་འདི་ཚུ་གི་གནས་སྟངས་འདི་ཚུ་ལེགས་ཤོམ་སྦེ་ཤེས་ཉམས་སུ་ལེན་ཚུགས་པ་ཅིན་ད་ཨ་ནི་ལས་བརྟེན་ཏེ་གིས་རྟོགས་པ་འཆར་འོང་ཟེར་གྱི་ལོ་རྒྱུས་མས་པ་ལགས། ད་འདི་ཚུ་ཕར་སོ་སོ་སྦེ་བཞག། ད་ཨ་ནི་འབདཝ་ད་ད་རིས་ཀྱི་ཉིནམ་འདི་ལུ་ད་ང་བཅས་ར་ག་ར་འབད་དེ་འབད་ས་ཅིག་རུང་ག་དེ་དྲག་དྲག་སྡིག་པ་ལུ་འཛེམ། ག་དེ་དྲག་དྲག་དགེ་བ་ལུ་བརྩོན་པ་ཅིན་ཏེ་རང་ལུ་ཁེབ་ས་དེ་བ་ཆེཝ་མིན་ནུག་ལགས། ཏེ་དད་པ་གཉིས་པ་ཏེ་འབད་ནི་གི་དུས་ཚོད་མིན་ནུག། ད་ཨ་ནི་བཟུམ་གྱི་དུས་ཚོད་ཁྱད་པར་ཅན་དུས་བཟང་ཁྱད་པར་ཅན་ཏེ་ཟླ་འཛིན་ཉི་འཛིན་གྱི་སྐབས་འདི་ལུ་ང་བཅས་ཀྱིས་སེམས་ཁར་བསྐྱེད། ལྷག་པར་དུ་ང་བཅས་ར་ཏེ་ད་སྐྱེ་བོ་ཕོ་མོ་འདི་ཚུ་གིས་དེ་ལས་ཏེ་ཕོ་མོ་གི་ལུས་འབྲེལ་འདི་ཚུ་ག་དེ་དྲག་དྲག་ཏེ་གཟབ་གཟབ་འབད་ཚུགས་པ་ཅིན་ཨ་ནི་ཏེ་ཐད་རི་བ་རི་ར་ཏེ་དཔེ་ཆ་ལ་ལུ་ཅིག་ནང་ལུ་ང་གིས་མཇལ་ཡི་ལགས། ཨ་ནི་ཉི་འཛིན་ཟླ་འཛིན་གྱི་སྐབས་ལུ་ཕོ་མོ་ལུས་འབྲེལ་འབད་བ་ཅིན་ཕོ་མོ་གཉིས་ཆ་གི་ཏེ་ཚེ་དང་སྲོག་ལུ་གནོདཔ་ཨིན་ཟེར་བར་ཆད་བྱུངམ་ཨིན་ཟེར་དེ་སྦེ་ར་གསུངས་ཏེ་འདུག་ལགས། མཁས་དབང་དགེ་འདུན་ཆོས་འཕེལ་གྱིས་འདུལ་བའི་བསྟན་བཅོས་ནང་ལུ་གསུངས་ཏེ་ཡོད་ལགས། ད་ཨ་ནི་སྦེ་འབད་བའི་སྐབས་ལུ་ལ་ལུ་ཅིག་ཤི་བའི་རྐྱེན་ནི་བྱུངམ་ཨིན་ཟེར། ཨ་ནི་ང་བཅས་ཀྱིས་ཏེ་སེམས་ཁར་བཞག་དགོ་ཟེར་ཞུ་ནི། ཁག་ཆེ་མནོ་སྟེ་ཞུ་དོ་ཨིན། ད་ཨ་ནི་འབད་ནི་འདི་ད་རེས་ཟླ་འཛིན་ཉི་འཛིན་གྱི་སྐོར་ལས་ཏེ་ཆ་མཉམ་ལུ་ཏེ་ཐུགས་ཀྱི་དྲན་སྐུལ་བཟུམ་ཅིག་སྦེ་ཏེ་ང་རའི་གི་ཁ་ཐུག་ལས་དེ་སྦེ་ཞུ་ནི་ཞུ་དོ་ཟེར་ཞུ་ནི། བཀའ་དྲིན་ཆེ།